ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་པོ་དང་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ། མདོ་སྡེ་མཛངས་བླུན་གྱི་ཆོས་བཤད་ལེའུ་13པ། མུ་སྟེགས་ཀྱི་སྟོན་པ་དྲུག་བཏུལ་བའི་ལེའུ། ཆོ་འཕྲུལ་སྟོན་པའི་དུས་ཆེན་ཁྱད་པར་ཅན་དང་འཁྲིལ་ཏེ་ཞུ་ཡོདཔ་ལས། ད་མང་ཆེ་བ་ཡང་ཞུ་ཚར་ཡི། ད་ད་རེས་ག་ཅི་ལས་མར་ཞུ་ནི་སྨོ་ཟེར་བ་ཅིན། ད་ཁྱིམ་བདག་སྦྱིན་བདག་ཟེར་མི་དེ་གིས་སངས་རྒྱས་འཁོར་དང་བཅས་པ་ཐམས་ཅད་ཆོ་འཕྲུལ་འགྲན་པའི་ས་གོ་ནང་སྤྱན་དྲངས་ཏེ་གི་སྦེ་ཏེ་མཆོད་པ་དཔག་ཏུ་མེད་པ་ཕུལ། དེའི་སྐབས་ལུ་བཅོམ་ལྡན་འདས་ཀྱིས་བྱམས་པའི་ཏིང་ངེ་འཛིན་ལུ་རྩེ་གཅིག་ཏུ་བཞུགས་པའི་སྟོབས་ཀྱིས་སྐུ་གཟུགས་ལས་གསེར་གྱི་ཁ་དོག་ལྟ་བུའི་གི་འོད་ཟེར་གྱངས་ཀྱིས་མ་ཆོདཔ་ཅིག་འཕྲོ་སྟེ་གི་སྦེ་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་ཆ་མཉམ་དྭངས་འཕྲོས་འཕྲོས་མཐོང་ཚུགསཔ་སྦེ་གསལ་བའི་ཁར་ལུ། དེ་གི་འོད་དེ་གིས་སེམས་ཅན་ག་ལུ་ར་རེག་སྟེ་འབད་ས་ཅི་རུང་སེམས་ཅན་དེ་དག་གི་རྒྱུད་ལུ་ཡོད་པའི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་གསུམ་གྱི་སེམས་མ་རུངས་པ་དེ་དག་ཐམས་ཅད་ག་ར་ཕར་ཞི་སྟེ་གི་སྦེ་སེམས་ཅན་གྱི་རྒྱུད་ལུ་སྙིང་རྗེའི་སེམས་ཡང་དག་པ་རྒྱུད་ལུ་སྐྱེས་ཏེ་གི་སྦེ་སེམས་ཅན་དེ་ཚུ་ག་ར་གཅིག་གིས་གཅིག་ལུ་ཕ་དང་བུ་ལྟ་བུའི་འདུ་ཤེས། མ་དང་བུ་ལྟ་བུའི་འདུ་ཤེས། ཕོ་རྒནམ་ནུ་གཅུང་ལྟ་བུའི་འདུ་ཤེས། ད་དེ་ལས་ཕོ་རྒནམ་དང་སྲིངམོ་ལྟ་བུའི་འདུ་ཤེས། ཨ་ཞིམ་དང་ནུམོ་ལྟ་བུའི་འདུ་ཤེས་བསྐྱེད་དེ་སྦེ་གཅིག་གིས་གཅིག་ལུ་གནམ་མེད་ས་མེད་བརྩེ་བ་ཡོདཔ་སྦེ་བསམ་སྟེ་སྦེ་གི་སེམས་བསྐྱེད་འོང་ཡི་ཟེར། ཏེ་སངས་རྒྱས་ཀྱིས་དེ་ལས་སེམས་ཅན་ཚུ་ག་སེམས་རྣམ་པར་དག་པ་དེ་གི་ཐོག་ལས་ཡོན་ཏན་ཁྱད་པར་ཅན་སྐྱེ་ཚུགས་པ་ཨིནམ་མཁྱེན་ཏེ་གི་སྦེ་ཏེ་དེ་ལས་སེམས་ཅན་རང་རང་སོ་སོ་གི་མོས་པ་དང་འཚམས་པའི་གི་ཆོས་རྣམ་པ་སྣ་ཚོགས་བསྟན་པ་ལུ་བརྟེན་ཏེ་གི་སྦེ་སེམས་ཅན་དེ་ཚུ་ག་ར་དེ་ལས་ལ་ལུ་ཅིག་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་དེ་གི་སྦེ་ཕྱིར་མི་ལྡོག་པའི་ས་ལ་གནས་པར་འགྱུར་མི། ལ་ལུ་ཅིག་གིས་རྒྱུན་དུ་ཞུགས་པ་ལ་སོགས་པའི་གི་དགྲ་བཅོམ་པའི་བར་གྱི་འབྲས་བུ་ཐོབ་མི། ད་ལ་ལུ་ཅིག་གིས་རང་སངས་རྒྱས་ཉིད་དུ་སེམས་བསྐྱེད་མི། ལྷ་དང་མིར་སྐྱེ་ནི་གི་དགེ་བའི་རྩ་བ་བསྐྱེད་པ་ཡང་གྲངས་ཀྱིས་མ་ཆོད་པར་བྱུང་ཡི་ཟེརཝ་ཨིན་མས། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཀྱིས་སངས་རྒྱས་ཀྱིས་ཆོ་འཕྲུལ་སྟོན་ཆོ་འཕྲུལ་སྟོན་ཟེརཝ་ད་མུ་སྟེགས་པའི་གི་སྟོན་པ་དྲུག་གིས་ཉན་མ་བཏུབ་པར་ལོག་ཅི་ལོག་ཅི་བསྐུལཝ་ད་ཁོང་ཐེངས་མ་གཅིག་པུ་ཕམ་བཏང་སངས་རྒྱས་རྒྱལ་ཁ་ཐོབ། ཁོང་གསེར་དུམ་སྦེ་བཏང་ན་མནོ་སྡོད་འོང་སྨོ་ཤིག། ད་ཨ་ནི་ཚུ་གི་ནང་ཏེ་ཧ་གོ་བ་དེ་ད་སངས་རྒྱས་ཟེར་མི་འདི་མཛད་ཚད་ཅིག་འདི་གཞན་ལུ་ཕན་པ་དང་སེམས་ཅན་གྱི་དོན་ལས་མིན་འདུག། ད་ཨ་ནི་འབད་ནི་འདི་གིས་ཆོ་འཕྲུལ་དེ་ཚུ་སྟོན་ཡི་སྟོན་ཡི་སེམས་ཅན་གྲངས་ཀྱིས་མ་ཆོད་པར་ཡང་དག་པའི་གི་ལམ་ལུ་བཀོད་མཛད་པ་མ་གཏོགས་མུ་སྟེགས་པ་ཚུ་ལུ་མི་སེར་གྱི་ཚིག་ངན་པ་ཚིག་རེ་ཅིག་ར་གསུངས་གསུངསམ་མིན་འདུག་པ་སྨོ་ཤིག། ད་ཨ་ནི་ཚུ་ང་བཅས་ར་གི་སྟོན་པ་ཟེར་གི་ག་ལས་སངས་རྒྱས་ལུ་ཞུ་ཡི། ད་ཨ་ནི་སྟོན་པ་སངས་རྒྱས་འདི་ག་དེམ་ཅིག་གི་ཡོན་ཏན་ག་དེམ་ཅིག་གི་ཁྱད་ཆོས་ག་དེམ་ཅིག་གི་སེམས་ཅན་ལུ་བརྩེ་བ་ག་དེམ་ཅིག་སེམས་ཅན་ལུ་ཕན་ཐོགསཔ་ཨིན་ན་འདི་ང་བཅས་ར་གིས་ཤེས་པ་ཅིན་ཏེ་ང་བཅས་སྐྱབས་སུ་འགྲོ་བའི་གི་ཡུལ་སངས་རྒྱས་འདི་གཞན་དང་མ་འདྲ་བའི་གི་སྐྱབས་མཛད་མི་ཅིག་ཨིན། སེམས་ཅན་འཁོར་བའི་སྡུག་བསྔལ་ཡང་སྐྱབས་མི་ཅིག་ཨིནམ་འདི་ཏེ་དགྲ་དང་གཉེན་གྱི་དབྱེ་བ་མེད་པར་སྐྱབས་མཛད་མི་ཅིག་ཨིནམ་འདི་རང་བཞིན་གྱིས་ར་མཁྱེན་འོང་ཟེར་ཞུ་ནི་ཨིན། དེ་ལས་ད་དེ་ལས་དེའི་ནངས་པ་ཨིན་མས། ད་རྒྱལ་པོ་ཤུན་ཙི་ཏ་ལེ་གིས་སྦྱིན་བདག་འབད་དེ་གི་སྦེ་སངས་རྒྱས་འཁོར་དང་བཅས་པ་སྤྱན་དྲངས་ཏེ་གི་སྦེ་ད་འབད་ཡི་གི་ད་ཉིནམ་འདི་ཁར་ལུ་ད་སངས་རྒྱས་སེང་གེ་གི་ཁྲི་ལུ་བཞུགས་ཞིནམ་དེ་ལས་ད་སྐུ་ཡི་ལྟེ་བ་ལས་འོད་ཟེར་ཁག་གཉིས་འབད་མི་ཅིག་འཕྲོ། དེ་ལས་ད་སྐུ་གཟུགས་ལས་འདོམ་བདུན་ཙམ་དུ་འོད་ཟེར་འདི་ཡར་ནམ་མཁའ་ལྟར་འཕགས། ད་འོད་ཟེར་འདི་གི་སྟེང་ན་ལུ་དེ་ལས་མེ་ཏོག་པདྨ་རེ་རེ་ཡོདཔ་སྦེ་སྤྲུལ། ཏེ་མེ་ཏོག་པདྨ་འདི་ཚུ་གི་ཁ་ལུ་སྤྲུལ་པའི་སངས་རྒྱས་རེ་རེ་ཡོདཔ་སྦེ་སྤྲུལ། སྤྲུལ་པའི་སངས་རྒྱས་དེ་དག་དོ་རུང་རེ་རེ་གི་ལྟེ་བ་ལས་ཀྱང་འོད་ཟེར་རྣམ་པ་གཉིས་ཡར་ནམ་མཁའ་ལུ་འདོམ་བདུན་གྱི་ས་ལུ་ཡར་འཕགས་ཏེ་གི་སྦེ་བྱུང་། དེ་རེ་རེ་ལུ་ཡང་མེ་ཏོག་པདྨ་རེ་རེ་ཡོདཔ་སྦེ་སྤྲུལ། དེ་རེ་རེ་གི་ཁ་ལུ་དོ་རུང་སྤྲུལ་པའི་སངས་རྒྱས་རེ་རེ་ ཡོདཔ་སྦེ་སྤྲུལ་ཏེ་གི་སྦེ་ཨ་ནི་བཟུམ་མའི་གི་སྤྲུལ་པ་གིས་དེ་ལས་གཅིག་དང་གཉིས་བརྒྱ་དང་སྟོང་ཟེར་གྱི་ལོ་རྒྱུས་མེད་པར་མཐར་གྱིས་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་ཐམས་ཅད་ཁྱབ་པ་སྤྲུལ་པ་སྟོན་ཡི་ཟེརཝ་ཨིན་མས། ཏེ་དེ་ན་ཡོད་པའི་གི་འཁོར་ག་ར་གིས་སངས་རྒྱས་ཀྱིས་ཨ་ནི་བཟུམ་མའི་གི་རྫུ་འཕྲུལ་བསམ་གྱིས་མི་ཁྱབ་པ་སྟོན་པ་འདི་ཚུ་མཐོང་མི་ག་ལས་གནམ་མེད་ས་མེད་ངོ་མཚར་དང་དད་པ་ཅིག་དང་མ་འདྲཝ་སྐྱེས། སེམས་ལུ་ཡོད་པའི་ཉོན་མོངས་པའི་དྲི་མ་ཟེར་མི་ཚར་གཅིག་ག་ཏེ་མེདཔ་སྦེ་ཡར་འགྱོ་འབདཝ་ད་ཏེ་བཅོམ་ལྡན་འདས་ཀྱིས་དེ་ལས་ཨ་ནེམ་ཅིག་གི་སེམས་རྣམ་པར་དག་པ་འདི་ལུ་ཆོས་བསྟན་པ་ཅིན་ཕན་ཐོགས་པ་ཨིན་པ་མཁྱེན། འབྲས་བུ་ཐོབ་པ་ཨིན་པ་མཁྱེན་ཏེ་གི་སྦེ་ཆོས་ཀྱི་རྣམ་གྲངས་མ་འདྲཝ་འདི་ཚུ་གསུངམ་ད་ལུ་ལ་ལུ་ཅིག་གིས་བླ་ན་མེད་པའི་བྱང་ཆུབ་མཆོག་ཏུ་སེམས་བསྐྱེད་མི། ལ་ལུ་ཅིག་གིས་ཕྱིར་མི་ལྡོག་པའི་ས་ལ་གནས་པར་འགྱུར་མི། ལ་ལུ་ཅིག་གིས་རྒྱུན་དུ་ཞུགས་པ་ལ་སོགས་པ་དགྲ་བཅོམ་པའི་བར་གྱི་འབྲས་བུ་ཐོབ་མི། ལ་ལུ་ཅིག་གིས་རང་སངས་རྒྱས་ཉིད་དུ་སེམས་བསྐྱེད་མི། ལ་ལུ་ཅིག་གིས་ལྷ་དང་མིའི་ལུས་རྟེན་ཐོབ་སྟེ་གི་སྦེ་དེ་ལུ་སྐྱེ་མི་ཡང་གྲངས་ཀྱིས་མ་ཆོདཔ་བྱུང་ཡི་ཟེརཝ་ཨིན་མས། ད་དེ་ལས་དེའི་ཉིནམ་ད་རུང་ཕར་ཤུལ་མ་ཨིན་ཟེར་རྒྱལ་པོ་ཨུ་ཏྲ་ཡ་ན་གིས་སངས་རྒྱས་ཀྱི་སྦྱིན་བདག་མཛད་དེ་གི་སྦེ་ཏེ་སངས་རྒྱས་ལུ་མཆོད་པ་དཔག་ཏུ་མེད་པ་ཕུལ་གདན་དྲངས་འབདཝ་ད་ལུ་ཏེ་བཅོམ་ལྡན་འདས་ལུ་རྒྱལ་པོ་ཨུ་ཏྲ་ཡ་ན་གིས་དེ་ལས་སྐུ་གཟུགས་དེ་ལས་མེ་ཏོག་རྣམ་པ་མ་འདྲཝ་ག་ནི་བ་ཡིད་དུ་འོང་བ་འདི་ཚུ་གཏོརཝ་ད་ལུ་དེ་ལས་རྒྱལ་པོ་གིས་གཏོར་བའི་མེ་ཏོག་འདི་ཚུ་ག་ར་ནཱ་གཏོར་མ་ཐག་ཏུ་རིན་པོ་ཆེའི་ཤིང་རྟ་2250 ཏེ་སྟོང་གསུམ་གྱི་སྟོང་ཆེན་པོའི་ཏེ་རིན་པོ་ཆེའི་ཤིང་རྟ་ཉིད་དུ་གྱུར། ཏེ་དེ་ལས་12050 དེ་ཚུ་གིས་ག་ར་དོ་རུང་བསམ་གྱིས་མི་ཁྱབ་པ་སྤྲུལ་ཏེ་བྱུང་སྟེ་གི་དེ་ལས་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་ཀུན་ཏུ་ད་ཨ་ནི་གི་འོད་ཟེར་དང་འོད་དང་འོད་ཟེར་དེ་ཚུ་ཐམས་ཅད་ཀྱིས་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་ཁམས་ཐམས་ཅད་གང་བ་མཐོང་། ད་སེམས་ཅན་ག་ར་སེམས་རྣམ་པར་དག་པ་ཨིན་པ་སངས་རྒྱས་ཀྱིས་མཁྱེན་ཏེ་གི་སྦེ་དེ་ཚུ་ལུ་དོ་རུང་ཅི་རིགས་པ་ར་ཆོས་གསུངས་མི་ག་ལས་དཔེར་ན་ནད་ངོས་ཟིན་པའི་གི་ནད་པ་ལུ་དྲུང་འཚོ་གིས་སྨན་བཏང་པ་ཅིན་ཕྲང་ཕྲང་ར་ཕན་ཐོགས་དོ་བཟུམ་སྦེ་སེམས་ཅན་རྣམས་ལུ་རང་རང་སོ་སོ་གི་དེ་ལས་སྤང་བྱ་གི་ཉོན་མོངས་པ་དེ་དག་ཐམས་ཅད་ཕར་བསལ་གྱི་དམ་པའི་ཆོས་དེ་གོ་བ་ལུ་བརྟེན་ཏེ་གི་སྦེ་ཏེ་ལ་ལུ་ཅིག་གིས་བླ་ན་མེད་པའི་བྱང་ཆུབ་ཏུ་སེམས་བསྐྱེད་མི། ཕྱིར་མི་ལྡོག་པའི་ས་ལ་གནས་པར་གྱུར་མི། ལྷ་དང་མིར་སྐྱེ་བ་ཡང་གྲངས་ཀྱིས་མི་ཆོད་པ། འབྲས་བུ་ཐོབ་པ་ཡང་བསམ་གྱིས་མི་ཁྱབ་པ་བྱུང་ཡི་ཟེརཝ་ཨིན་མས། ད་